ཡ་སྐུ་གཟུགས་བཟང་པོ་ལགས་ག་ར་ལུ། ད་ད་ལྟོ་བཟུམ་ཅིག་འབད་བ་ཅིན་ང་གིས་ exterior and interior angles of polygons ག་དེ་སྦེ་འཚོལ་ནི་ན་དེ་གི་སྐོར་ལས་ཞུ་ནི་འབད་དོ་ཟེར་བཏུབ་ག་ལགས། ད་ང་ལུ་ཨ་ནི་བཟུམ་ཅིག་ཡོད་པ་ཅིན་པོ་ལི་གོན་ཨ་ནི་བཟུམ་ཅིག་ཡོད་པ་ཅིན་པོ་ལི་གོན་ཨ་ནི་བཟུམ་ཅིག་ཡོད་པ་ཅིན་ཌོ་འབད་དོ་མས་ང་གིས། ཨ་ནི་བཟུམ་ཅིག་ཡོད་པ་ཅིན་འདི་ངེའི་པེན་ཊ་གོན་ཨིན་མས་པ་ལགས། པེན་ཊ་གོན། པེན་ཊ་གོན་སྨོ་ཤིག་ལགས། པེན་ཊ་གོན་ཟེར་བའི་སྒང་ལས་ five sides, five vertices བཏུབ་ག་ལགས། ཨ་ནི་འདི་ཚུ་ལུ་འདི་ཝར་ཊི་སེསི་སླབ་འོང་། དེ་ལས་ཏེ་ཨ་ནི་ཕའིབ་སའིཌསི་སྨོ་ལགས། ང་ལུ་སའིཌསི་ལྔ་ཡོད་ལགས། ད་ང་གིས་ཨེགསི་ཊི་རི་ཡར་ཨེང་གཱལ་འཚོལ་དགོ་པ་ཅིན་ག་ཅི་འབད་དགོ་ཟེར་བ་ཅིན་སིམ་པི་ལི་སེམ་ཌའི་རེག་ཤཱན་ནང་ལུ་ང་གིས་སའིཌ་འདི་ཨེགསི་ཊེནཌ་འབད་དགོ་བཏུབ་ག་ལགས། ད་ཨ་ནི་སའིཌ་འདི་ང་གིས་ཨེགསི་ཊེནཌ་འབད་བ་ཅིན་ཨ་ནི་སྦེ་ཐོབ་ལགས། ཨེགསི་ཊི་རི་ཡར་ཟེར་མི་འདི་མ་པ་ཕྱི་ཁ་གི་ཨེང་གཱལ་ཨིན་བཏུབ་ག་ལགས། ཕྱི་ཁ་ཨེང་གཱལ་ཕོརམ་འབད་འོང་པ་ལགས། ཨ་ནི་ཨེང་གཱལ་འདི་ལུ་ཨེགསི་ཊི་རི་ཡར་ཨེང་གཱལ་ཟེར་སླབ་འོང་། ད་ད་ཅི་ང་གིས་ཨ་ནི་ཌའི་རེག་ཤཱན་ནང་ལུ་ཨེགསི་ཊེནཌ་འབད་ཡི་པ་ལགས། དེ་འབད་ནི་འདི་གིས་ཏེ་ཨ་ནི་ལའིན་འདི་ང་གིས་སེམ་ཌའི་རེག་ཤཱན་ནང་འབད་དགོ་བཏུབ་ག་ལགས། ཨོ་ཀེ། ད་ཨ་ནི་འབདཝ་ད་ལུ་ཨ་ནཱ་ཐོབ་ལགས་ཨེང་གཱལ་ཅིག། ད་རུང་ཨ་ནི་ཨེགསི་ཊེནཌ་འབད་ནི། ཨེགསི་ཊེནཌ་འབདཝ་ད་ལུ་ཨ་ནཱ་ཐོབ་ལགས་ཨེང་གཱལ། ཨ་ནི་ཨེགསི་ཊེནཌ་འབད་ནི། ཨེགསི་ཊེནཌ་འབདཝ་ད་ལུ་ཨ་ནཱ་ཐོབ་ལགས་ཨེང་གཱལ། ཏེ་ཨ་ནི་ཨེགསི་ཊེནཌ་འབདཝ་ད་ལུ་ཨ་ནཱ་ཐོབ་ལགས། ད་ཨ་ནི་ཨེང་གཱལ་འདི་ཚུ་ལུ་ག་ཅི་སླབ་འོང་ཟེར་བ་ཅིན་ཨེགསི་ཊི་རི་ཡར་ཨེང་གཱལ་ཟེར་སླབ་འོང་བཏུབ་ག་ལགས། ད་ཨ་ནི་ང་གིས་ཨེགསི་འབད་བཞག། ཨ་ནི་ཨེགསི་འབད་བཞག། ད་ལྟོ་འདི་རེ་གུ་ལར་ཨིན་མས་པ་ལགས། རེ་གུ་ལར་ཟེར་བའི་སྒང་ལས་སའིཌ་ལེནཐ་སེམ་སྦེ་སྡོད་འོང་བཏུབ་ག་ལགས། ཨི་རེ་གུ་ལར་འབད་རུང་བཏུབ་ལགས། ཨ་ནི་སྦེ་ཅོག་ར་འཐདཔ་ར་འབད་དགོ་ལགས། དེ་འབདཝ་ད་ཏེ་ཨེང་གཱལ་ཌི་ཕར་འབད་འོང་ལགས། ད་ཨ་ནི་ sum of exterior angle, x plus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  x སྨོ་ཤིག་ལགས། ང་ལུ་ཨེགསི་ལྔ་འདུག་པ་ལགས། ཨ་ནི་འདི་ག་ཅི་འོང་དགོ་ཟེར་བ་ཅིན་ཨ་རྟག་ར་ཏེ་360 ཌིག་རི་འོང་དགོ་བཏུབ་ག་ལགས། 360 ཌིག་རི་འོང་དགོ་ཟེར་ཞུ་དོ། ད་ཨ་ནི་ནང་ལུ་ང་གིས་ཨེགསི་ག་ར་ཨེཌ་འབད་བ་ཅིན་ད་ལྟོ་བཟུམ་ཅིག་འབད་བ་ཅིན་ 5x equal to 360 degree, divide on both sides by 5. ད་ཕའིབ་ཀྱིས་ཌི་བའིཌ་འབད་ནི་ཅིག་ར་ཨིན། ད་ཨེགསི་འདི་ག་དེམ་ཅིག་ཐོབ་ཟེར་བ་ཅིན་ང་བཅས་ 5 7 is 35. དེ་ལས་ 1 ནང་ལུ་ཏེ་ང་བཅས་ཕར་བཀལཝ་ད་ལུ་ 10 འགྱོ་འོང་། སོ་ 72 ཌིག་རི་ཐོབ་བཏུབ་ག་ལགས། So x is equal to ག་དེམ་ཅིག་ཐོབ་ཟེར་བ་ཅིན་ 72 ཌིག་རི་མས་པ་ལགས། ག་ར་ 72 ཌིག་རི་མས། 72 ཌིག་རི་བཏུབ་ག་ལགས། 72 ཌིག་རི། ཨ་ནི་ཡང་ 72 ཨིན་མས་ལགས། ཨ་ནི་ཡང་ 72། སོ་ཨ་ནི་འདི་པེན་ཊ་གོན་གྱི་མས་པ་ལགས། པེན་ཊ་གོན་གྱི། དེ་འབདཝ་ད་ཨ་ནི་འདི་ཏེ་པོ་ལི་གོན་ག་ར་ནང་ཨེཔ་ལའི་འབད་བཏུབ་ལགས། གཙོ་བོ་ར་ཨི་རེ་གུ་ལར་ཨིན་ན་རེ་གུ་ལར་ཨིན་ན་བལྟ་དགོཔ་འདི་གལ་ཆེ་བཏུབ་ག་ལགས། ད་ལྟོ་བཟུམ་ཅིག་འབད་བ་ཅིན་རེ་གུ་ལར་འབད་ནི་འདི་གིས་ཌའི་རེཀ་ལི་ང་བཅས་ཀྱིས་སེམ་ཨེང་གཱལ་ཐོབ་པ་ལགས། སེམ་ཨེང་གཱལ། ཨེང་གཱལ་སེམ་སྦེ་སྡོད་འོང་ལགས། 72 ཌིག་རི་ཟེར། ད་ང་བཅས་ཀྱིས་ཨ་ནི་ 360 ག་ཅི་སྦེ་འོང་དགོཔ་ཨིན་ན་དེ་གི་སྐོར་ལས་ང་བཅས་ཤེས་སྨོ་ལགས། ད་སར་ཀལ་ནང་སྨོ་ཤིག་ལགས། ཀམ་པི་ལིཊ་རོ་ཊེ་ཤཱན་ང་གིས་ཨ་ནི་སྦེ་བཟོ་བ་ཅིན་ཏེ་ཊོ་ཊལ་ཨེང་གཱལ་འདི་ག་དེམ་ཅིག་སྡོད་འོང་ཟེར་བ་ཅིན་ང་བཅས་ཊོ་ཊལ་ཨེང་གཱལ་འདི་ད་ང་བཅས་ཨ་ནཱ་ལས་འགོ་བཙུགས་སྨོ་ལགས། ཨ་ནཱ་ལས་འགོ་བཙུགས་སྦེ་ང་གིས་ཨ་ནཱ་ལས་རོ་ཊེཊ་འབད་སྦེ་ལོག་སྟེ་ཨ་ནཱ་ལྷོད་པ་ཅིན་ཏེ་ཊོ་ཊལ་ཨེང་གཱལ་འདི་ཏེ་ form will be equal to ག་དེམ་ཅིག་སྡོད་འོང་ཟེར་ 360 ཌིག་རི་སྡོད་འོང་སྨོ་ལགས། 360 ཌིག་རི། དེ་བཟུམ་སྦེ་ར་ང་བཅས་ནཱ་ལུ་ལེགས་ཤོམ་སྦེ་བལྟ་བ་ཅིན་ད་ཨེགསི་པི་ལེ་ནེ་ཤཱན་སོ་སོ་སོ་འདུག། ང་གིས་ནཱ་ལུ་ཨེ་རོ་ཅིག་བཀལ་བ་ཅིན་སྨོ་ལགས། ཨ་ནཱ་ལུ་ཨེ་རོ་ཅིག་བཀལ་གེ་མས་ལགས། ཨ་ནི་སྦེ་ཨ་ནི་ཨེ་རོ་ཅིག་བཀལ་གེ། ངེ་གི་ཨི་ནི་ཤཱལ་ལའིན་འདི་ཨ་ནི་སྦེ་བཞག་སྦེ་ང་གིས་རོ་ཊེཊ་འབད་བ་ཅིན་ཏེ་ཌའི་རེག་ཤཱན་ཨ་ནི་བཟུམ་ཅིག་ནང་ཐོན་འོང་པ་ལགས། སྨོ་ཤིག་ལགས། ད་རུང་ཨ་ནི་ལའིན་འདི་ང་གིས་ཨ་ནི་ཨེ་རོ་འདི་ཨེགསི་ཊེནཌ་མེན་པར་ཨ་ནཱ་ལས་མུབ་འབད་སྦེ་ཨ་ནཱ་ལུ་ལྷོད་པ་ཅིན་མུབ་འབད་བ་ཅིན་ང་གིས་ད་ཨེ་རོ་འདི་ཨ་ནཱ་ལས་ཡར་ལུ་མུབ་འབད་བ་ཅིན་ཨ་ནཱ་ཐོན་འོང་པ་འདི་སྨོ་ཤིག་ལགས། ད་རུང་ཨ་ནི་རོ་ཊེཊ་འབདཝ་ད་ལུ་ཨེ་རོ་འདི་ཨ་ནཱ་ཐོན་འོང་སྨོ་ཤིག་ལགས། ད་ཨ་ནི་ད་རུང་ང་གིས་མུབ་འབད་བ་ཅིན་ཨ་ནི་ཧོལ་ཨེ་རོ་འདི་ཨ་ནི་ཧོལ་ཨེ་རོ་འདི་ཡར་ལྟ་མུབ་འབད་བ་ཅིན་སྨོ་ཤིག་ལགས། ཨ་ནཱ་ལྷོད་འོང་། ད་རུང་ཨ་ནི་རོ་ཊེཊ་འབདཝ་ད་ཨ་ནི་སྦེ་ཐོན་འོང་ལགས་ཌའི་རེག་ཤཱན། ད་རུང་མུབ་འབད་བ་ཅིན་ངེའི་ཨེ་རོ་འདི་ཨ་ནཱ་ལྷོད་འོང་སྨོ་ཤིག་ལགས། དེ་ལས་ཨ་ནི་རོ་ཊེཊ་འབད་བ་ཅིན་ཨ་ནི་སྦེ་འགྱོ་འོང་ལགས། ད་རུང་ཨ་ནི་འདི་མུབ་འབད་བ་ཅིན་ཨ་ནཱ་ལྷོད་འོང་སྨོ་ཤིག་ལགས། རོ་ཊེཊ་འབད་བ་ཅིན་ཨ་ནཱ་ལྷོད་འོང་། ཏེ་ཨ་ནི་མུབ་འབད་བ་ཅིན་ཨ་ནཱ་ལྷོད་འོང་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནཱ་ལས་འགོ་བཙུགས་ཏེ་མཇུག་བསྡུ་ད་ལུ་ག་དེ་སྦེ་ལྷོདཔ་མས་ཟེར་ཌའི་རེག་ཤཱན་སེམ་སྦེ་ལྷོདཔ་མས་པ་ལགས། ཨ་ནི་སྦེ་ར་མི་ནིང་ང་བཅས་ཀྱིས་ one complete rotation, one complete rotation བཟོ་དོ་བཟུམ་ཅིག་མས། ཨ་ནི་འབད་ནི་དེ་གིས་ one complete rotation ནང་ལུ་ཏེ་ཨེང་གཱལ་ 360 ཌིག་རི་ཨིན་ཟེར་ཤེས། ཨ་ནི་འབད་ནི་དེ་གིས་ཨ་ནི་ཨེགསི་ཊི་རི་ཡར་ཨེང་གཱལསི་ག་ར་ཨེཌ་འབདཝ་ད་ལུ་ 360 ཌིག་རི་འོང་དགོ་ཟེར་ཞུ་ནི་བཏུབ་ག་ལགས། ད་ཨིན་ཊི་རི་ཡར་གྱི་ལོ་རྒྱུས་ཅིག་སླབ་པ་ཅིན་ཨིན་ཊི་རི་ཡར་སྨོ་ལགས། ཨེགསི་ཊི་རི་ཡར་གྱི་སྐོར་ལས་མཇུག་བསྡུ་ཡི་མས་ལགས། ཨ་ནི་འདི་ཨེག་ཛེམ་པཱལ་ཅིག་ནཱ་ལུ་ཕུལ་ཡི་མས། ད་ཨིན་ཊི་རི་ཡར་གྱི་སྐོར་ལས་ལོ་རྒྱུས་སླབ་པ་ཅིན་ this is for exterior གི་བཏུབ་ག་ལགས། ཨེགསི་ཊི་རི་ཡར་གྱི། ད་ཨིན་ཊི་རི་ཡར་གྱི་ལོ་རྒྱུས་སླབ་པ་ཅིན་ཨིན་ཊི་རི་ཡར། ཨིན་ཊི་རི་ཡར་གྱི་ལོ་རྒྱུས་སླབ་པ་ཅིན་ང་གིས་ཨ་ནི་ཕརསཊ་པཱརཊ་འདི་རྐྱངམ་ཅིག་འབག་གེ་བཏུབ་ག་ལགས། ཕརསཊ་པཱརཊ་འདི་རྐྱངམ་ཅིག་འབག་གེ། ད་ཨ་ནི་སྦེ་འདུག་པ་ལགས། ཕརསཊ་པཱརཊ་ཟེར་ག་ལས་ཨ་ནི་འདི་འབག་ནི་བཏུབ་ག་ལགས། ཨ་ནི་སྦེ་འདུག། དེ་ལས་ ཨ་ནེ་སྦེ་ཐོབ་པས་སྨོ་ཤིག་ལགས། ཨ་ནི་ལའིན་འདི་ང་ཨེགསི་ཊེནཌ་འབད་བ་ལགས་ད་ཅི། སོ་ངེའི་ཝར་ཊེགསི་འདི་ཨ་ནཱ་ཡོད། ད་ཨ་ནི་འདི་ང་བཅས་ཀྱིས་ཤེས་ཨེགསི་ཨིན་ཟེར་སྨོ་ལགས། ཨེགསི་འདི་ག་དེམ་ཅིག་སྨོ་ཟེར་བ་ཅིན་72་ཌི་གི་རི་འབད་བ་ལགས། དེ་འབདཝ་ད་ད་ཨ་ནི་ལའིན་འདི་མེད་པ་ཅིན་ཨ་ནི་ལའིན་འདི་མེད་པ་ཅིན་ཨ་ནི་ལའིན་འདི་མེད་པ་ཅིན་ང་བཅས་ལུ་སི་ཊེཊ་ལའིན་ཅིག་ཐོབ་སྨོ་ལགས། སི་ཊེཊ་ལའིན་ཐོབ། སོ་སི་ཊེཊ་ལའིན་གྱི་ཏེ་ཨེང་གལ་འདི་ག་དེམ་ཅིག་ཐོན་འོང་ཟེར་བ་ཅིན་180་ཌི་གི་རི་ཐོན་འོང་པ་ལགས། 180་ཌི་གི་རི་སྦེ་ཐོན་འོང་། ད་ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ང་གིས་ལའིན་ཅིག་ཨ་ནཱ་ལུ་ཨ་ནེ་སྦེ་ཏེ་ལའིན་ཅིག་གིས་ཨ་ནི་སྦེ་ང་གིས་ལུ་ཨ་ནི་ལའིན་འདི་ཌི་བའིཌ་འབད་བ་ཅིན་ཨ་ནི་ལའིན་འདི་ཌི་བའིཌ་འབད་བ་ཅིན་ཨ་ནི་ལའིན་འདི་གིས་ད་ཨ་ནི་ཨེང་གལ་སྨོ་ཤིག་ལགས། ཨ་ནི་angle plus this angle should be equal to 180་degree སྦེ་ཐོན་འོང་པ་ཏེ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་སེམས་ཁར་བཞག་དགོཔ་འདི་ག་ཅི་ཟེར་བ་ཅིན་ད་ཨིན་ཊི་རི་ཡར་ཨེང་གལ་འཚོལ་དགོ་པ་ཅིན་སིམ་པི་ལི་180་མའི་ནཱས་ག་ཅི་འབད་དགོ་ཟེར་བ་ཅིན་ད་ཨ་ནི་ཨིན་ཊི་རི་ཡར་ཨེང་གལ་ཝའི་འཚོལ་དགོ་པ་ཅིན་སྨོ་ཤིག་ལགས། ག་ཅི་འབད་དགོ། 180་minus 360་divided by n ཟེར་སླབ་འོང་པ་ལགས། n ཟེར། n ཟེར་མི་འདི་number of sides ཨིན་འདུག་པ་ལགས། Number of sides ཨིན་ཟེར་ཞུ་དོ། ཏེ་ད་ཅི་བཟུམ་ཅིག་འབད་བ་ཅིན་ང་བཅས་number of sides འདི་ག་དེམ་ཅིག་འདི་ཨིན་ལགས། One, two, three, four and five འདི་ཨིན་པ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་360་divided by 5 འབད་དགོ་པ་ལགས། And 5 is your n འདུག་པ་ལགས། 5 འབད་དགོ། ཨ་ནི་འབདཝ་ད་ལུ་we are going to get 360 divided by n ཟེར་སླབ་དོ་བཟུམ་ཅིག which is equal to ང་བཅས་72་ཟེར་ཐོབ་ཅི་པ་ལགས། ད་ཅི་འདི་72་འདུག་པ་ལགས། 72། དེ་འབདཝ་ད་general formula འབྲི་དགོ་པ་ཅིན་འདི་ཨ་ནི་སྦེ་འདུག་པ་ལགས། ཨ་ནི་སྦེ། ད་ཕྱི་ཁ་གི་འདི་ཨ་ནི་འདི་ཨིན་ཊི་རི་ཡར་ཨེང་གལ་མས་ལགས། ཨིན་ཊི་རི་ཡར་ཨེང་གལ། ཨ་ནི་འདི་ཨིན་ཊི་རི་ཡར་ཨེང་གལ་སྦེ་ཐོན་འོང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་རུང་ང་གིས་ལོག་སྟེ་པེན་ཊ་གོན་འབྲི་བ་ཅིན་ད་ང་གིས་refined version འདི་ནཱ་བཙུགས་ནི་འདུག་པ་ལགས། Exterior as well as interior འདི་ནཱ་ལུ་བཙུགས་ནི་འབད་དོ་མས་ལགས། ཨོ་ཀེ། ངེའི་ཌའི་གརམ་འདི་མེདཔ་འགྱོ་དོ་མས། ཨོ་ཀེ། ཨ་ནི་སྦེ་འདུག། ད་ཨ་ནི་འདི་ཨེགསི་ཊི་རི་ཡར་སྦེ་ཐོན་འོང་། ཨིན། ཨ་ནི་ཨེང་གལ་འདི་ཏེ་ཨ་ནི་ཨེགསི་ཊི་རི་ཡར་སྦེ་ཐོན་འོང་། ཏེ་ཨ་ནི་ཡང་ཨེགསི་ཊི་རི་ཡར་སྦེ་ཐོན་འོང་། ཨ་ནི་ཡང་ཨེགསི་ཊི་རི་ཡར་སྦེ་ཐོན་འོང་འདུག་པ་ལགས། དེ་ལས་ཨ་ནི་ཡང་ཨེགསི་ཊི་རི་ཡར་སྦེ་ཐོན་འོང་། ད་ང་བཅས་ཀྱིས་ཤེས་པ་འདི་སྨོ་ལགས། ཨ་ནི་ཨེང་གལ་འདི་ག་དེ་སྦེ་ཐོབ་ཅི། ཨ་ནི་ཨེགསི་ཊི་རི་ཡར་ཨེང་གལ་72་འདི 360་degree divided by n། n འདི་ག་དེམ་ཅིག་སྨོ། ངེ་གི་5་སྨོ་ཤིག་ལགས། ཨ་ནི་འབདཝ་ད་ལུ་72་degree ཐོབ་ཅི་ཟེར། ད་ཨ་ནི་ཨེང་གལ་འདི་72་ཨིན་པ་ཅིན་ཨ་ནི་ཨེང་གལ་འདི་ག་དེམ་ཅིག་འོང་ལགས། ཨིན་ཊི་རི་ཡར་ཨེང་གལ་འདི་ག་དེམ་ཅིག་འོང་། ད་ཨིན་ཊི་རི་ཡར་ཨེང་གལ་འདི་ག་དེམ་ཅིག་འོང་ཟེར་བ་ཅིན་ད་ང་བཅས་ཨ་ནི་ཊོ་ཊལ་འདི་180་degree ཨིན་པ་འདི་སྨོ་ཤིག་ལགས། ང་བཅས་180་degree minus ག་ཅི་འབད་དགོ་ཟེར་བ་ཅིན་ཨེགསི་ཊི་རི་ཡར་ཨེང་གལ་འདི་འབད་དགོ། ཨེགསི་ཊི་རི་ཡར་ཨེང་གལ་འདི་ག་ཅི་གིས་ཐོབ། ང་བཅས་ལུ་ག་ཅི་གིས་བྱིན་ཟེར་བ་ཅིན་ད་ཅི་360་divided by 5་སྨོ་ཤིག་ལགས། ད་ཅི་ང་གིས་360་divided by n ཟེར་སླབ་དོ་བཟུམ་ཅིག་ཨིན་པ་ལགས། ཏེ་ཨ་ནི་འདི་ནང་ལུ་སབ་ཊེཀཊ་འབད་ནི། 360་divided by 5་གིས་འདི་ག་དེམ་ཅིག་བྱིན་མས་ཟེར་བ་ཅིན་72། ད་ཅི་ལས་ཤེས་སྨོ་ལགས། ང་བཅས་ཀྱིས་ཐོབ་ཅི་པ་ལགས། ཨ་ནི་འདི་སབ་ཊེཀཊ་འབད་ནི་ཅིག་ར་ཨིན་འདུག་པ་ལགས། ཨ་ནི་སབ་ཊེཀཊ་འབདཝ་ད་ལུ་108་ཐོབ་པས། ཨ་ནི་ནི་སབ་ཊེཀཊ་འབདཝ་ད་ལུ་108་ཐོབ་པས་ཟེར་ཞུ་ནི་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་ཨིན་ཊི་རི་ཡར་ཨེང་གལ་འདི་ག་ཅི་ཐོན་འོང་ཟེར་108, 108, 108, 108, 108་སྦེ་ཐོན་འོང་འདུག་པ་ལགས། རེ་གུ་ལར་གྱི་ཅོག་ར་འཐདཔ་སྦེ་ཐོན་འོང་པ་ལགས། ཏེ་ཊོ་ཊལ་འདི་ག་དེམ་ཅིག་ཐོན་འོང་ཟེར་ད་interior angles, sum of the interior angles of pentagon གི་འདི་ག་དེམ་ཅིག་ཐོན་འོང་ཟེར་ཊའིམས་5་འབད་དགོ། ཏེ་ཊའིམས་5་འབདཝ་ད་ལུ་ང་བཅས་ག་དེམ་ཅིག་ཐོབ་ཟེར་540་degree་ཐོབ་ཟེར་ཞུ་དོ། ཏེ་ཨིན་ཊི་རི་ཡར་ཨེང་གལསི་འདི་པོ་ལི་གོན་དང་བསྟུན་ཏེ་བསྟུན་ཏེ་སྦེ་ཌི་ཕར་འབད་འོང་བཏུབ་ག་ལགས། Sum of the interior angles will differ འབད་དོ་བ། Based on the polygon. ད་སི་ཀོ་ཡར་གྱི་འབད་བ་ཅིན་360་degree, pentagon གྱི་འབད་བ་ཅིན་540་degree་སྦེ་ཐོན་འོང་ཟེར་ཞུ་དོ་ལགས། ཨ་ནེམ་ཅིག་ལས་མར་པ་exterior and interior གྱི་འདི། ད་exterior ད་མཇུག་ནང་ལུ་ང་གིས་རི་ཀེ་པི་ཅུ་ལེཊ་འབད་བ་ཅིན་ད་regular polygon གྱི་འབད་བ་ཅིན་exterior སྨོ་ལགས། Exterior angles འཚོལ་དགོ་པ་ཅིན་སིམ་པི་ལི་ག་ཅི་འབད་དགོ་ཟེར་བ་ཅིན་360་degree divided by number of sides འདུག་པ་ལགས། n འདི་འབད་དགོ། དེ་ལས་interior angle འཚོལ་དགོ་པ་ཅིན། Interior angle འཚོལ་དགོ་པ་ཅིན་ང་བཅས་ག་ཅི་འབད་དགོ་ཟེར་བ་ཅིན་སིམ་པི་ལི་180་degree minus ཏེ་ང་བཅས་ཀྱི་exterior angle སྨོ་ལགས། 360་degree over n འདི་འབད་ནི་ཅིག་ར་ཨིན་ཟེར་ཞུ་དོ་འདུག་པ་ལགས། ད་ག་དེམ་ཅིག་སྦེ་ད་པོ་ལི་གོན་འདི་ཨི་རེ་གུ་ལར་ཨིན་པ་ཅིན་when the sides are not equal སྨོ་ལགས། When sides are not equal འབད་བ་ཅིན་ད་ང་བཅས་ག་ཅི་འབད་དགོ་ཟེར་བ་ཅིན་ཨ་ནི་ཀོན་སེཔཊ་འདི་སེམས་ཁར་བཞག་དགོ་འདུག་པ་ལགས། ཨ་ནི་ཀོན་སེཔཊ་འདི་སེམས་ཁར་བཞག་དགོ་ཟེར་ཞུ་དོ། ཏེ་ཨ་ནི་ཀོན་སེཔཊ་འདི་exterior གྱི་འདི་ཡོད་པ་ཅིན་ཏེ་interior གྱི་འདི་ང་བཅས་འཇམ་ཏོང་ཏོ་སྦེ་འཚོལ་ཚུགས་ཟེར་ཞུ་ནི་འདུག་པ་ལགས། ཨ་ནི་ཅིག་ག་ར་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་འདུག་པ་ལགས། ཨ་ནེམ་ཅིག་ཨིན་ལགས་ད་རེས་ཀྱི་འདི། ཏེ་ནངས་པ་ལས་ང་བཅས་དྲི་བ་ཅིག་ནི་འདི་ཅིག་འབད་གེ། ཏེ་ཨ་ནཱ་ལས་ཤེས་པའི་ག་མི་ཤེས་པ་ཏེ་ག་ར་གིས་ ཁྱོད་ར་སྦྱང་བ་འབད་བཏང་ནི་མས། ཏེ་ཨ་ནི་ལས་ཤེས་ལགས། ཧ་གོ་ནུག་ག་མ་གོ་ནུག་ག།